ཐབས་མཁས་ཐུགས་རྗེས་ཞབས་ཕྱིར་བཟུང་། འགྲོ་གཞན་སྐལ་མེད་མཐོང་བདེ་སྐྱིད་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་ཕྱག་བགྱིའོ། ན་མོ། ཕྱོགས་བཅུ་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པའི་གང་ཟག་དག། ན་མོ་ཨཱརྱ། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པར། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། ཞེས་མཆོད་པར་བརྗོད་པ་སྔོན་དུ་བཏང་ནས་གང་ཞིག་ཞུ་བར་བྱ་བའི་ཆོས་ཀྱི་རིམ་པ་འདི་ནི། རྒྱལ་སྲས་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་འདི་ཉིད་ཡིན་ལ། དེ་བཤད་པར་བྱ་བ་ལ་ལེའུ་10ཡོད་པའི་གི་གྲས་ལས། ད་ལེའུ་དང་པོ་བྱང་ཆུབ་སེམས་ཀྱི་ཕན་ཡོན་གྱི་སྐོར་འདི་མར་བཤད་པའི་གི་སྐབས་སུ་ཨིན་ཟེར་ཞུ་ནི་ཨིན། ད་ཁ་ཙ་གི་བར་ན་ལུ་ད་དང་པོ་བྱང་ཆུབ་སེམས་ཀྱི་ཕན་ཡོན་འདི་མར་བཤད། དེ་ལས་བྱང་ཆུབ་སེམས་ཀྱི་ཕན་ཡོན་དེ་སྦེ་ཡོད་ཟེར་མི་དེ་རྒྱལ་སྲས་ཆེན་པོ་ཞི་བ་ལྷ་ཁོ་ར་གི་རྟོག་པ་གིས་རང་དགར་གྱིས་བཟོ་ཞིནམ་ལས་མེན་པར་འབད་ཞིནམ་ལས་བྱང་ཆུབ་སེམས་ཀྱི་ཕན་ཡོན་ཨ་ནི་སྦེ་ཡོད་མི་དེ་རྒྱབ་རྟེན་ཁུངས་དང་རིགས་པ་གི་ཐོག་ལས་སྦེ་ཏེ་བྱང་ཆུབ་སེམས་ཀྱི་ཕན་ཡོན་འདི་ད་ཨ་ནི་སྦེ་ཡོད་མི་འདི་འཐད་ཏོག་ཏོ་ཨིན་ཟེར་འབད་ཞིནམ་ལས་དེ་སྦེ་སྒྲུབ་གནང་ཡི་ཟེར་ཞུ་ནི་ལགས། ད་ད་རིས་ལས་མར་འབདཝ་ད་ལུ་ད་རིས་ཀྱི་དེ་ག་ཅི་སྟོནམ་སྨོ་ཟེར་བ་ཅིན། ད་བྱང་ཆུབ་སེམས་ཀྱི་རིན་པོ་ཆེ་འདི་ང་བཅས་གང་ཟག་མི་སྐྱེ་བོ་ཆེ་འབྲིང་ཆུང་གསུམ་རྒན་གཞོན་བར་གསུམ་ག་ལུ་ལྡན་ཏེ་གི་འབད་དེ་འབད་ས་ཅི་རུང་ད་ཨ་ནི་བཟུམ་གྱི་བྱང་ཆུབ་སེམས་དཔའ་འདི་བསྟོད་པར་འོས་པ། བསྔགས་པར་འོས་པ། ཕྱག་བྱ་བའི་གི་འོས་སུ་གྱུར་པ་འདི་ཨིན་ཟེར་ད་ཨ་ནི་མར་སྟོན་འོང་པས་ཟེར་ཞུ་ནི་ཨིན་ལགས། ད་འདི་བཤད་པ་དེ་ལ་ཡང་དོན་ཚན་ལྔ་ཐམ་པ་གི་ཐོག་ལས་སྦེ་ཏེ་མར་བཤད་འོང་མས་ཟེར་ཞུ་ནི། ད་དང་པོ་བསྟོད་སྨད་ཕན་འདོགས་པའི་གི་སྒོ་ནས་དེ་ནས་བསྟོད་པར་འོས་པའི་གི་སྐོར་འདི་ཏེ་མར་སྟོན་མས་ཟེར་ཞུ་ནི། ད་འདི་སྟོན་པའི་གི་གཞུང་དེ་ཨ་ནཱ། ཕན་བཏགས་ལན་ལྡོན་གང་ཡིན་པ། དེ་ཡང་རེ་ཞིག་བསྔགས་འོས་ན། མ་བཅོས་ལེགས་པར་བྱས་པ་ཡི། བྱང་ཆུབ་སེམས་དཔའ་སྨོས་ཅི་དགོས། ཟེར་གསུངས་མས། ད་འདི་གི་དོན་དག་དེ་ག་ཅི་སླབ་སྨོ་ཟེར་ཞུ་བ་ཅིན། ད་ཨ་ནཱ་ལུ་ལན་ལྡོན་ཟེར་མི་ཅིག་འདུག། དང་པ་ར་ཚིག་ཨ་ནཱ་ལན་ལྡོན་གང་ཡིན་པ་ཟེར། ལན་ལྡོན་ཟེར་མི་དེ་རང་གི་རེ་བ་དེ་ལུ་སླབ་ཨིན། ལན་ལ་རེ་བ་རྣམ་སྨིན་ལ་རེ་བ་ཟེར་སླབ་པའི་གི་དོན་དག་དེ། དཔེར་ན། ད་ང་གིས་ད་ལྟོ་མི་དག་པ་ཅིག་ལུ་དེ་ལ་ཕན་བཏགས་སྦེ་དེ་ལས་ད་མ་འོངས་པ་ནང་ལུ་དེ་གིས་ཁོ་གིས་ང་ལུ་ཕན་ཅིག་ཐོགས་དོ་འོང་ཟེར་མནོ་བསམ་བཏང་སྟེ་གི་སྦེ་ཏེ་མར་ཕན་བཏགས་མི། ད་ཨ་ནི་སྦེ་ཕན་བཏགས་ཏེ་གི་འབད་ས་ཅི་རུང་ད་ཨ་ནི་བཟུམ་གྱི་ཕན་བཏགས་པའི་གི་མི་དེ་ཚུ་ཡང་དེ་ཡང་རེ་ཞིག་བསྔགས་འོས་ན། ཨ་ནི་དེ་ཚུ་ཡང་ཏེ་ད་ག་ཅི་སྨོ། མི་ཨ་ནི་དེ་ཚུ་གནམ་མེད་ས་མེད་ཀྱི་ལེགས་ཤོམ་ཨིན། གཞན་ལུ་ཕན་བཏགས་དོ་ཟེར། གཞན་ལུ་སྦྱིན་པ་བཏང་དོ་ཟེར། གཞན་གྱི་སྐྱིད་སྡུག་བལྟ་དོ་ཟེར། ད་ཨ་ནི་བཟུམ་གྱི་ཐོག་ལས་སྦེ་ཏེ་ཁོ་ལུ་ཡང་གནམ་མེད་ས་མེད་ཀྱི་ད་བསྟོད་པ་དེ་རྐྱབ་མས་ཟེར་མས། ད་ཁོང་མ་འོངས་པ་ནང་ལུ་རང་རང་སོ་སོ་གི་ལན་དང་རྣམ་སྨིན་ལུ་རེ་བའི་གི་ཐོག་དང་དེ་བཟུམ་སྦེ་གཏམ་དང་སྙན་གྲགས་ལ་སོགས་པའི་སྒོ་ནས་གཞན་ལ་ཕན་བཏགས་པའི་སྐབས་སུ་ཡང་ད་ཨ་ནི་ཕན་བཏགས་པ་པོ་དེ་འཇིག་རྟེན་གྱི་སྤྱི་ཚོགས་ནང་ན་ལུ་ཏེ་གནམ་མེད་ས་མེད་ཀྱི་མི་ལེགས་ཤོམ་ཨིན་ཟེར། སྦྱིན་པ་བཏང་མི་གི་གཏོང་ཕོད་ཅན་ཨིན་ཟེར། སྦྱིན་བདག་ཨིན་ཟེར། ཨ་ནི་བཟུམ་གྱི་བསྟོད་པ་རྐྱབ་འོས་པ་ཅིག་ཨིནམ་འདྲ་བཟུམ་ཅིག་འབད་བ་ཅིན། མ་བཅོལ་ལེགས་པར་བྱས་པ་ཡི། བྱང་ཆུབ་སེམས་དཔའ་སྨོས་ཅི་དགོས་ཟེར་ག་ད་མ་བཅོལ་ཟེར་ག་ལས་ད་ག་ཅི་སྨོ་ཕར་ལུ་ཕན་བཏགས་པའི་སྐབས་སུ་ལན་ལ་རེ་བ་མེད་པ། དེ་ལས་ཕན་བཏགས་ཁོ་ལུ་ཕན་བཏགས་ཤིག་ཟེར་བསྐུལ་བ་པོ་མེད་པ། དེ་ལས་བསྐུལ་བ་པོ་མེད་པ་ལན་ལ་རེ་བ་མེད་པ། ཨིན་རུང་ཡང་བྱམས་པ་དང་སྙིང་རྗེ་ཆེན་པོ་གི་ལ་སོགས་པའི་གི་སེམས་ཅན་ཡོད་ཚད་ཅིག་ལུ་ཏེ་ཕན་བཏགས་མི་དེ་བྱང་ཆུབ་སེམས་དཔའ་ཨིན། ཨ་ནི་འབད་ནི་དེ་གིས་ཏེ་བྱང་ཆུབ་སེམས་དཔའ་དེ་བསྟོད་པར་འོས་པ་བསྔགས་པར་འོས་པ་དེ་སླབ་ར་མ་དགོ་པས་མེན་ན་གསུངས་མས། ག་ཅི་སྦེ་ཟེརཝ་ད་ལུ་ད་གཞན་ལུ་ཕན་བཏགས་ཤིག་ཟེར་བསྐུལ་མ་འབད། དེ་ལས་ཕན་བཏགས་པའི་སྐབས་སུ་ཡང་མ་འོངས་པ་ཁོ་གིས་ང་ལུ་ཕན་ཅིག་བཏགས་དོ་ཟེར་བའི་གི་མནོ་བསམ་ཅིག་གི་ཐོག་ལས་མར་ཕན་ཅིག་བཏགས། ད་ཨ་ནི་བཟུམ་གྱི་ཕན་བཏགས་མི་དེ་ཚུ་ཡང་འཇིག་རྟེན་སྤྱི་ཚོགས་ཀྱི་ནང་ན་ལུ་ཏེ་གནམ་མེད་ས་མེད་ཀྱི་གཏོང་ཕོད་ཅན་དང་སྦྱིན་བདག་དང་མི་ལེགས་ཤོམ་དང་ཚོགས་བསགས་དོ་ཟེར་དགེ་བ་སྒྲུབ་དོ་ཟེར་ཨ་ནི་བཟུམ་གྱི་བསྟོད་པ་རྐྱབ་འོས་པ་ཨིནམ་འདྲ་བཟུམ་ཅིག་འབད་བ་ཅིན་ཏེ་ད་གཞན་གྱིས་བསྐུལ་བ་མེད་པ། གཏམ་དང་ག་ཅི་ལོ་ཕན་བཏགས་པའི་གི་ལན་ལ་རེ་བ་མེད་པ། རྣམ་སྨིན་ལ་རེ་བ་མེད་པའི་གི་ཐོག་ལས་ཕན་བཏགས་འོངམ་འདྲ་བཟུམ་ཅིག་འབད་བ་ཅིན་ཏེ་ཨ་ནི་བཟུམ་གྱི་ ཏེ་མི་དེ་ག་སྨོ་བྱང་ཆུབ་སེམས་དཔའ་ཨིན་མས། ད་ཨ་ནི་བྱང་ཆུབ་སེམས་དཔའ་དེ་ཚུ་ལུ་ཏེ་བསྟོད་པར་འོས་པ་དེ་སྨོས་ཅི་དགོས་ཟེར། བྱང་ཆུབ་སེམས་དཔའ་སྨོས་ཅི་དགོས་ཟེར། མ་བཅོས་ལེགས་པར་བྱས་པ་ཡི། བྱང་ཆུབ་སེམས་དཔའ་སྨོས་ཅི་དགོས། ད་ཨ་ནི་ཚུ་ཏེ་སླབ་ར་མ་དགོ་པས་མེན་ན། བསྟོད་པར་འོས་པ། Of course ཟེར་མི་དེ་ཨིན་པས་ལགས། ཨིན་ཤ་ཤ་ཨིན་ཟེར་མས། ད་ནི་ལྟོས་མེད་ཀྱི་སྒོ་ནས་ཕན་འདོགས་པའི་གི་བསམ་པ་ཡོད་མི་དེ་ཚུ་ལུ་ཏེ་བསྟོད་པར་འོས་པ་ཟེར་བའི་དོན། བྱང་ཆུབ་སེམས་དཔའ་ཟེར་མི་དེ་ལྟོས་པ་མེད་པའི་གི་ཐོག་ལས། ལྟོས་པ་ཟེར་བ་ཅིན། བསྐུལ་བ་པོ་ལུ་ལྟོས་པ་མེད་པ། ལན་ལ་ལྟོས་པ་མེད་པ། རྣམ་སྨིན་ལ་རེ་བ་མེད་པའི་གི་ཐོག་ལས་ཏེ་ཕན་འདོགས་མི་ཅིག་ཨིན། ཨ་ནི་འབད་ནི་དེ་གིས་ཏེ་བསྟོད་པར་འོས་པ་བསྔགས་པར་འོས་པ་དེ། ཏེ་ཐད་རི་བ་རི་ར་ཨིན་ཟེར་མས། དེ་ལས། འགྲོ་བ་ཉུང་ཟད་མནར་མེད་ཟད་འགྱུར་བ། སྐད་ཅིག་ཟས་ཙམ་སྦྱིན་པར་བྱེད་པ་དང་། བརྙས་བཅས་སྙིང་རྗེས་འགྲང་བར་བྱེད་པ་ཡང་། དགེ་བ་བྱེད་པ་ཡིན་ཞེས་སྐྱེ་བོས་བཀུར། སེམས་ཅན་གྲངས་མཐའ་ཡས་ལ་དུས་རིང་དུ། བདེ་བར་གཤེགས་ཀྱི་བདེ་བ་བླ་ན་མེད། ཡིད་ལ་བསམ་པ་མཐའ་དག་རྫོགས་བྱེད་པ། རྟག་ཏུ་སྦྱིན་པ་ལྟ་ཞིག་སྨོས་ཅི་དགོས་ཟེར་གང་ལས། ཨ་ནཱ་ཚུན་ཚོད་ཀྱི་བར་ན་ལུ་བྱང་ཆུབ་སེམས་དཔའ་ཟེར་ན་ཡང་འདྲ། ད་བྱང་ཆུབ་ཀྱི་སེམས་རིན་པོ་ཆེ་དེ་མི་གི་གང་ཟག་དེ་བྱང་ཆུབ་སེམས་དཔའ། ད་ཨ་ནི་བྱང་ཆུབ་སེམས་དཔའ་དེ་ཚུ་སྦྱིན་བདག་མཆོག་ཏུ་གྱུར་པ་ཅིག་ཨིན་ཟེར་ད་ཨ་ནི་དེ་སྟོན་ནུག་མས་ཟེར་ཞུ་ནི་ཨིན་ལགས། ད་དེ་སྟོན་པའི་གི་གཞུང་དེ་ག་དེ་སྨོ་ཟེར་བ་ཅིན། འགྲོ་བ་ཉུང་ཟད་མནར་མེད་ཟད་འགྱུར་བ་ཟེར། ད་འགྲོ་བ་ཉུང་ཟད་ཟེར་བ་ཅིན། ད་འགྲོ་བ་རིགས་དྲུག་གི་སེམས་ཅན། ཟེར་ད། མི་དག་པ་ཅིག་ལུ་ཏེ་ཉུང་ཟད་ཟེར་བ་ཅིན་མི་ཉུང་ཉུང་ཅིག་ལུ་མི་བརྒྱ་ཅིག་དེ་ཅིག་མི་200་དེ་ཅིག་མི་བཞི་ལྔ་10་ཐམ་དེ་ཅིག་ལུ་ཟེར་མས། མནར་མེད་ཟད་འགྱུར་བ། མནར་མ་ཟེར་བ་ཅིན། ད་ལོ་རེ་ཟླ་རེ་ལོ་རེ་ཟླ་རེ་ཟེར་བའི་དོན་དག་ཨིན། ལོ་རེ་ནང་ལུ་ཟླཝ་རེ་ནང་ལུ་ཟེར་བའི་དོན་དག་ཨིན། ཟད་འགྱུར་བ་ཟེར་ད་ཟས་ཀྱི་སྦྱིན་པ་གཏོང་བ་ལ་སོགས་པ་ཟས་སྦྱིན་པ་ལ་སོགས་པ། ཏེ་ད་ལོ་རེ་ནང་ལུ་ལོ་རེ་དང་ཟླཝ་རེ་དང་ད་ཨ་ནི་དེ་ཚུའི་སྐབས་ལུ་ཡང་མ་ཟས་ལ་སོགས་པ་བྱིན་འོང་པའི་སྐབས་སུ་སྐད་ཅིག་ཐེངས་གཅིག་ཙམ་ཅིག་ལོ་གཅིག་གི་ནང་ན་ལུ་ཚར་གཅིག་འབད་མི་ཅིག་བྱིན་མས་ཟེར་མས་སྐད་ཅིག། ཨ་ནི་བྱིན་པའི་གི་ཐེངས་ཚར་གཅིག་འབད་བྱིན་མི་གི་ཟས་དེ་ཡང་ཟས་ཙམ་ཟེར། ཟས་ཙམ་ཟེར་གང་ལས། ཟས་མཆོག་ཏུ་གྱུར་པ་མ་ཡིན་པ། ཟས་ལེགས་ཤོམ་མ་ཡིན་པ། ད་ཟ་བཏུབ་ཅིག་ཕོཝ་འགྲངསམ་ཅིག་ཡོད་པའི་གི་ཟས་ཙམ་ཅིག་བྱིན་མས་ཟེར་མས། ཟས་ཙམ་སྦྱིན་པར་བྱེད་པ་དང་། བརྙས་བཅོས་ཟེར་གང་ལས། དེ་ལས། ད་མ་པ་ལས་ར་ལོ་གཅིག་ནང་ལུ་ཚར་གཅིག་ལས་བརྒལ་བྱིན་ནི་མིན་འདུག། བྱིན་པའི་གི་ཟས་དེ་ཡང་ཏེ་ད་ཕལ་པ་ཟས་ལེགས་ཤོམ་མ་ཡིན་པ་ཅིག་ཨིན་པས། ད་ཨ་ནི་བཟུམ་གྱི་ཟས་ཅིག་མ་བྱིན་པའི་གི་སྐབས་སུ་ཡང་བརྙས་བཅོས་ཟེར་ད་གནམ་མེད་ས་མེད་ཀྱི་ཚོགས་བདའ་དང་དྲང་ནི་བཟུམ་སྦེ་རྡུང་ནི་བཟུམ་སྦེ་འབད་ཞིནམ་ལས་བྱིན་མས་ཟེར་མས། ཡ་ཟེར་ལྐོག་ཏི་བུ་ལེན་པ་ཟེར་ཁྱོད་མ་ཐོབ་པ་ཟེར་སྤྲང་པོ་ཟེར་སྤྱང་ཀ་ཁྱོད་ཡ་ཟ་ཤིག་ཟེར་ཨ་ནི་བཟུམ་གྱི་ད་ནི་ཚོགས་བདའ་དང་ཨ་ནི་བཟུམ་གྱི་ད་ད་མི་ལུ་བརྙས་བཅོས་འབད་ཞིནམ་ལས་དེ་སྦེ་འབདཝ་མས་ཟེར་མས། ད་ཨ་ནི་བཟུམ་ལེ་ཤ་ཡོད་ལགས། སྙིང་རྗེས་འགྲང་བར་བྱེད་པ་ཡང་། ད་རུང་ཡང་ལོ་རེ་ནང་ཟླཝ་རེ་ལོ་རེ་ག་ཅི་ལོ་རེ་ནང་ཚར་རེ་ཨ་ནི་ཡང་ཟས་ཙམ་ཅིག། ད་དེ་བྱིན་པའི་གི་སྐབས་སུ་ཡང་གནམ་མེད་ས་མེད་ཀྱི་དྲང་ཚ་ས་རྡུང་ཚ་ས། ད་ཨ་ནི་སྦེ་འབད་ཞིནམ་ལས་ད་རུང་ཉིནམ་གཅིག་ཕོཝ་འགྲངས་པའི་གི་ཟས་ཅིག་བྱིན་པ་ཅིན་ཨིན་པས། དེ་ཡང་མེན་པར་འབད་ཞིནམ་ལས་སྙིང་རྗེས་འགྲང་བར་བྱེད་པ་ཟེར། ཉི་མ་ཕྱེད་ཀ་ཅིག་འགྲངས་ཚུགས་པའི་གི་ཕོཝ་འགྲངས་ཚུགས་པའི་གི་ལྟོ་ཅིག་བྱིན། ཨ་ནི་བཟུམ་བྱིན་ཏེ་གི་འབད་ས་ཅི་རུང་དགེ་བ་བྱེད་པ་ཡིན་ཞེས་སྐྱེ་བོས་བཀུར་ཟེར། ཨ་ནི་བཟུམ་བྱིན་མི་གི་མི་དེ་ཚུ་ཡང་ཏེ་དགེ་བ་འབདཝ་ཨིན་ཟེར། སྦྱིན་བདག་ཨིན་ཟེར། གཏོང་ཕོད་ཅན་ཨིན་ཟེར། བསོད་ནམས་ཀྱི་ཚོགས་བསགས་དོ་ཟེར། འཇིག་རྟེན་སྐྱེ་བོ་ཕོ་མོ་ཆ་ཁྱབ་ཀྱིས་ཏེ་བསྟོད་པ་དང་བཀུར་སྟི་བསྔགས་བརྗོད་ཞུ་མས་ཟེར་མས། ཨིན་པ་དེ་མོ། ང་བཅས་ར་གི་འཇིག་རྟེན་སྤྱི་ཚོགས་ཀྱི་ནང་ན་ལུ་ཏེ་ད་ལོ་རེ་ནང་ལུ་མི་ལ་ལུ་ཅིག་གིས་སྦྱིན་པ་བཏང་པས་ཟེར་བཏང་ནི་ཡོད། ད་ཨ་ནི་བཏང་པའི་སྐབས་ལུ་ཡང་ཏེ་མ་པ་ལས་ཚར་གཅིག་ལས་བརྒལ་བཏང་ནི་མེད་མོ། ཏེ་ཨ་ནི་གི་ཟས་འདི་ཡང་ཏེ་ད་ཞེ་ས་རོ་བརྒྱ་སྦེ་མེན་པར་འབད་ཞིནམ་ལས་ད་ཕོཝ་འགྲངས་པའི་གི་ཟས་ཙམ་ཅིག་ལྟོ་གཅིག་དང་ཚོད་ཕུད་རྡོག་གཅིག་གཉིས་དེ་ཅིག་སྦེ། ད་ཨ་ནི་ཙམ་ཅིག་སྦེ། དེ་ལས་སྦྱིན་པའི་གི་སྐབས་སུ་ཡང་ད་ལ་ལུ་ཅིག་གིས་ཏེ་དྲང་ཚ་ས་རྡུང་ཚ་ས། ད་ཨ་ནི་ལྟོ་ནམ་ཅིག་ལས་བརྒལ་བྱིན་ནི་མེད། དེ་གིས་ཏེ་ཉིནམ་ཕྱེད་ཀ་ཅིག་ལས་བརྒལ་ཕོཝ་མི་འགྲངས་མོ་ཤིག་ལགས། ད་ཨ་ནི་སྙིང་རྗེས་འགྲང་བར་བྱེད་པ། ཨ་ནི་བཟུམ་གྱི་བྱིན་མི་གི་མི་དེ་ལུ་ཡང་ད་རུང་འཇིག་རྟེན་གྱི་ནང་ན་ལུ་འཇིག་རྟེན་སྤྱི་ཚོགས་ཀྱི་ནང་ན་ལུ་ཁོ་གིས་བསོད་ནམས་བསགས་དོ་ཟེར། སྦྱིན་པ་བཏང་དོ་ཟེར། ཚོགས་བསགས་དོ་ཟེར་འབད་ཞིནམ་ལས་ཏེ་གནམ་མེད་ས་མེད་ཀྱི་འཇིག་རྟེན་ཆ་ཁྱབ་ཀྱིས་ཏེ་བཀུར་སྟི་དང་བསྔགས་པ་དེ་སྦེ་ཞུ་མས་ཟེར་མས། ད་ཨ་ནི་བཟུམ་དེ་ཚུ་ལུ་ཡང་ད་བཀུར་སྟི་དང་བསྔགས་པར་ཞུ་འོས་གྲབས་བཟུམ་ཅིག་འབད་བ་ཅིན་ཏེ་སེམས་ཅན་གྲངས་མཐའ་ཡས་ལ་དུས་རིང་དུ། བདེ་བར་གཤེགས་ཀྱི་བདེ་བ་བླ་ན་མེད། ཡིད་ལ་བསམ་པ་མཐའ་དག་རྫོགས་བྱེད་པ། རྟག་ཏུ་སྦྱིན་པ་ལྟ་ཞིག་སྨོས་ཅི་དགོས་ཟེར་མས། ད་སེམས་ཅན་དག་པ་ཅིག་ལུ་མེན་པ། དེ་ལས་ཟས་ཟ་ཙམ་ཅིག་མེན་པ། ཕལ་པ་མེན་པ། སྦྱིན་པའི་གི་སྐབས་སུ་ལུ་ཡང་ཕ་རོལ་པོའི་གི་རེ་བ་བསམ་པ་མཐའ་དག་རྫོགས་པར་བྱེད་པ། འདི་ཡང་ལོ་གཅིག་ནང་ལུ་ཚར་རེ་མེན་པར་འབད་ཞིནམ་ལས་དུས་ཨ་རྟག་ར་ བྱིན་སྡོད་མི་གི་ཏེ་ད་བྱང་ཆུབ་སེམས་དཔའ་འདི་ཚུ་ལུ་ཏེ་བཀུར་བ་བསྔགས་པ་ཞུ་ནི་འདི་ཏེ་ད་སླབ་ར་མ་དགོ་པས་ཟེར་བསྟན་དོ་པས་ཨ་ནཱ་ལུ། སེམས་ཅན་གྲངས་མཐའ་ཡས་ལ་དུས་རིང་དུ་ཟེར། ད་ཕར་སྦྱིན་པ་བཏང་ས་གི་ཡུལ་ཟེར་ན་ཡང་འདྲ་ཕན་བཏགས་པའི་གི་ཡུལ་འདི་སེམས་ཅན་གཅིག་དང་གཉིས་མེན་པར་འབད་ཞིནམ་ལས་གྲངས་ཀ་དང་མ་མཉམ་པ་མཐའ་ཡས་པ་ཟེར། དུས་རིང་དུ་ཟེར་བ་ཅིན་ཏེ་ད་དུས་གནམ་མེད་ས་མེད་དུས་ཨ་རྟག་ར་བཟུམ་ཅིག་ཨིན་པས། བདེ་བར་གཤེགས་ཀྱི་བདེ་བ་བླ་ན་མེད། ད་ཕར་ཕན་བཏགས་པའི་སྐབས་སུ་ལུ་ཡང་གོ་ལ་གཅིག་དང་གཉིས་མེན་པར། དེ་ལས་ཕོཝ་འགྲང་ནི་གི་ཟས་ཙམ་ཅིག་མེན་པར་འབད་ཞིནམ་ལས་བདེ་བར་གཤེགས་པ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱི་བདེ་བ་མཆོག་ཏུ་གྱུར་པ་བླ་ན་མེད་པ་འདི་བྱང་ཆུབ་སེམས་དཔའ་འདི་ཚུ་གིས་སེམས་ཅན་གྲངས་ཀ་དང་མཉམ་པ་གྲངས་མེད་མཐའ་ཡས་པ་ལུ་མར་བྱིན་མས་ཟེར་མས། བདེ་བར་གཤེགས་ཀྱི་བདེ་བ་ཟེར་སླབ་དོ་མེན་ན། བདེ་བར་གཤེགས་པ་ཟེར་བ་རྫོགས་པའི་སངས་རྒྱས་བཅོམ་ལྡན་འདས། བདེ་བ་ཟེར་བ་ཅིན་ད་མཐར་ཐུག་གཏན་གྱི་བདེ་བ་ཞི་བ་མྱང་འདས་འདི་ཨིན། ད་ཨ་ནི་འདི་བླ་ན་མེད་པ་གོང་ན་མེད་པ་དངོས་པོ་གི་ནང་ནས་མཆོག་ཏུ་གྱུར་པ་འདི་ཨ་ནི་ཨིན་པས། ད་ཨ་ནི་འདི་ར་འཇིག་རྟེན་གྱི་ནང་ན་ལུ་དངོས་པོ་ཟང་ཟིང་མཆོག་ཏུ་གྱུར་པ་འདི་ར་ག་ཅི་སྨོ། ཏེ་ང་བཅས་ག་ཅི་སྨོ། སྦྱིན་པ་ནང་ནས་མཆོག་ཏུ་གྱུར་པ་འདི་ར་ག་ཅི་སྨོ། མཐར་ཐུག་གཏན་གྱི་བདེ་བ་འདི་སྤྲོད་ནི་མས། ག་ཅི་སྦེ་ང་བཅས་མི་ལུ་འགྲོ་བ་རིགས་དྲུག་སེམས་ཅན་ཐམས་ཅད་ག་ཨིན་དེ་གིས་འབད་སོ་ཅི་རུང་བདེ་བ་འདོད་པ་དང་སྡུག་བསྔལ་མི་འདོད་པ་ཨིན་པ་ཏེ། ཨ་ནི་འབད་ནི་དེ་གིས་རེ་བ་ཆེ་ཤོས་འདི་ར་བདེ་བ་འདི། ད་ཨ་ནི་རེ་བ་ཆེ་ཤོས་འདི་བདེ་བ་གནས་སྐབས་ཀྱི་བདེ་བ་དང་མཐར་ཐུག་གི་བདེ་བ་འདི་ར་ཕར་བྱིན་ད་པ་ཅིན་ཏེ་དེ་ལས་ལྷག་པའི་གི་སྦྱིན་པ་ཟེར་ན་འདྲ་དེ་ལས་ལྷག་པའི་གི་ཕན་བཏགས་པ་ཅིག་དེ་སྦེ་མེད་ཟེར་མས། ད་ཨ་ནི་བཟུམ་འདི་ར་ག་གིས་བྱིན་སྨོ་ཟེར་བ་ད་བྱང་ཆུབ་སེམས་དཔའ་གིས་བྱིན་པས་ཟེར་མས། བདེ་བར་གཤེགས་ཀྱི་བདེ་བ་བླ་ན་མེད་པ། ཡིད་ལ་བསམ་པ་མཐའ་དག་རྫོགས་པར་བྱེད་པ། དེ་ལས་ད་ཕར་སྦྱིན་པ་བཏང་བའི་ཕན་བཏགས་པའི་སྐབས་སུ་ཡང་སེམས་ཅན་གྲངས་མེད་པ་མཐའ་ཡས་པ་ལེ་ཤ་ཅིག་གི་རེ་བ་ག་ཅི་ཡོད་སྨོ། བསམ་པའི་གི་རེ་བ་ག་ཅི་ཡོད་སྨོ། ཡོད་ཚད་ཐམས་ཅད་རྫོགས་པར་བྱེད་པ། ད་གོ་ལ་གི་རེ་བ་སྐོང་ནི་ཙམ་མེན་པར་གསེར་དངུལ་གྱི་རེ་བ་སྐོང་ནི་ཙམ་མེན་པར་འབད་ཞིནམ་ལས་རང་གི་རེ་བ་དང་འདོད་པ་ག་ཅི་ཡོད་དེ་འབད་སོ་ཅི་རུང་དེ་ཡོད་ཚད་ཐམས་ཅད་དེ་རྫོགས་པར་འབད་ཡི་གསུངས་མས། རྟག་ཏུ་སྦྱིན་པ་ལྟ་ཞིག་སྨོས་ཅི་དགོས། དེ་ཡང་ལོ་གཅིག་ནང་ལུ་ཚར་རེ་མེན་པར་ཟླཝ་རེ་ནང་ཚར་རེ་མེན་པར་འབད་ཞིནམ་ལས་ཉིན་ཕྱེད་ཉིནམ་ཨ་རྟག་ར་དང་ཉིནམ་ཏག་ཏག་ར་རྒྱུན་ཆད་མེད་པར་འབད་ཞིནམ་ལས་ད་སྦྱིན་པའི་གི་ད་ཕན་བཏགས་མི་གི་བྱང་ཆུབ་སེམས་དཔའ་འདི་ལུ་ཏེ་གུས་བཀུར་ཞུ་འོས་པ། བསྔགས་པར་ཞུ་འོས་པ། བསྟོད་པ་ཕུལ་རུང་བ་ཨིན་པ་འདི་སླབ་ར་མ་དགོ་པས་མེན་ན་གསུངས་མས། ག་ཅི་སྦེ་ཟེརཝ་ད་ལུ་ཏེ་ད་ཉིནམ་གཅིག་ཕོཝ་ཉིནམ་ཕྱེད་ཀ་ཅིག་ཕོཝ་འགྲང་ནི་གི་ལྟོ་ཅིག་བྱིན། དེ་བཟུམ་སྦེ་གི་གོ་ལ་ཆུ་ཀུ་ལ་ཅིག་བྱིན། འོ་ཡ། ཆུ་ཁམ་ཏོག་ཅིག་བྱིན། ཨ་ནི་བཟུམ་གྱི་མི་འདི་ལུ་ཡང་ཏེ་ད་ཕན་བཏགས་མི་ཨིན་གཏོང་ཕོད་ཅན་གྱི་སྦྱིན་བདག་ཨིན་ཟེར་བསྟོད་པ་རྐྱབ་རུང་བ་འབད་བ་ཅིན་ཏེ་ད་དེ་མ་ཡིན་པའི་གི་སེམས་ཅན་གྲངས་ཀ་དང་མཉམ་པ་ནམ་མཁའ་དང་མཉམ་པ་འདི་ཚུ་ལུ་དེ་ཚུ་གི་རེ་བ་མཐའ་དག་རྫོགས་པར་བྱེད་པ། མཐར་ཐུག་གཏན་གྱི་བདེ་བ་གི་རེ་བ་འདི་ཡང་ཕར་སྐོང་སྟེ་གི་སྦེ་བྱིན་མི་འདི་ལུ་ཏེ་སླབ་ར་མ་དགོ་པས་མེན་ན་གསུངས་མས། ད་ཨ་ནི་འབད་ནི་གི་བྱང་ཆུབ་སེམས་དཔའ་ཟེར་མི་འདི་སྦྱིན་པའི་གི་བདག་པོ་མཆོག་ཏུ་གྱུར་པ་ཁོང་ཨིན་གསུངས་མས། ག་ཅི་སྦེ་ཟེརཝ་ད་ལུ་ཏེ་སྦྱིན་པ་མཆོག་ཏུ་གྱུར་པ་འདི་མཐར་ཐུག་གཏན་གྱི་བདེ་བ་འདི་ཨ་ནི་འདི་བྱང་ཆུབ་སེམས་དཔའ་གིས་བཏང་པས་གསུངས་མས། ད་ང་བཅས་ཆ་ཁྱབ་ཀྱིས་སྦྱིན་པ་བཏང་ཟེརཝ་ད་ལུ་ཡང་ཅིན་ད་བཞེས་སྒོ་གི་རིགས་ཡང་ཅིན་གོ་ལ་གི་རིགས་ཡང་ཅིན་ཏི་རུ་གི་རིགས་ཨ་ཙི་རེ་བཏང་མ་གཏོགས་ཅིག་པོ་ལུ་ད་མཐར་ཐུག་གི་གཏན་གྱི་བདེ་བ་འདི་ཏེ་ང་བཅས་ཀྱིས་བཏང་མི་ཚུགས་པས། ཨ་ནི་མཐར་ཐུག་གཏན་གྱི་བདེ་བ་འདི་ག་གིས་བཏངམ་སྨོ། བྱང་ཆུབ་སེམས་དཔའ་འདི་ཚུ་གིས་བཏངམ་མས། ཨ་ནི་འབད་ནི་འདི་གིས་བྱང་ཆུབ་སེམས་དཔའ་ཟེར་མི་འདི་ཚུ་སྦྱིན་པའི་གི་བདག་པོ་མཆོག་ཏུ་གྱུར་པ་ཨིན་ཟེར་གསུང་དགོ་པའི་གི་རྒྱུ་མཚན་འདི་ཨ་ནི་ཨིན་པས། འོ་ཡ། དེ་འབད་ནི་འདི་གིས་ཏེ་ཁོང་འདི་ཚུ་ལུ་བསྟོད་པར་འོས་པ་བསྔགས་པར་འོས་པ་ཨིན་གསུངས་མས། གང་ཞིག་དེ་འདྲ་རྒྱལ་སྲས་སྦྱིན་དག་ལ། གལ་ཏེ་ངན་སེམས་སྐྱེད་པར་བྱེད་ན་དེ། ངན་སེམས་སྐྱེས་པས་གྲང་ཞིང་བསྐལ་པར་ནི། དམྱལ་བར་གནས་པར་འགྱུར་ཞེས་ཐུབ་པས་གསུངས། འོན་ཏེ་གང་ཞིག་ཡིད་རབ་དང་བྱེད་ན། དེ་ཡི་འབྲས་བུ་དེ་བས་ལྷག་པར་འཕེལ། ད་ཨ་ནི་འདི་གིས་ཞིང་ཁྱད་པར་དུ་ཅན་ཨིན་པ་ཅིག་སྟོནམ་མས། ད་བྱང་ཆུབ་ཀྱི་སེམས་རིན་པོ་ཆེ་དེ་ག་གི་རྒྱུད་ལུ་ལྡན་ཏེ་གི་འབད་སོ་ཅི་རུང་ཨ་ནི་གང་ཟག་འདི་ཚུ་ཏེ་ད་མཆོད་པ་ཕུལ་ས་གི་ཡུལ་ཁྱད་པར་དུ་འཕགས་པ་ཨིན་གསུངས་མས། ད་མཆོད་པ་ཕུལ་ས་གི་ཡུལ་ཁྱད་པར་དུ་འཕགས་པ། ད་འདི་ག་དེ་སྨོ་ཟེརཝ་ད་ལུ། གང་ཞིག་དེ་འདྲ་རྒྱལ་སྲས་སྦྱིན་དག་ལ་ཟེར། ད་ཅི་ཡར་གོང་ལུ་ཐོན་པ་སྨོ། རྒྱལ་སྲས་བྱང་ཆུབ་སེམས་དཔའ་འདི་ཚུ་སྦྱིན་པའི་གི་བདག་པོ་མཆོག་ཏུ་གྱུར་པ་ཨིན་ཟེར། སྦྱིན་བདག་ཆེན་པོ་ཨིན་ཟེར། སྦྱིན་བདག་མཆོག་ཏུ་གྱུར་པ་ཨིན་ཟེར་བསྟན་པ་སྨོ། ཨ་ནི་རྒྱལ་སྲས་སྦྱིན་དག་ལ་ཟེར། སྦྱིན་པའི་གི་བདག་པོ་མཆོག་ཏུ་གྱུར་པ་རྒྱལ་བའི་སྲས་བྱང་ཆུབ་སེམས་དཔའ་དེ་འདྲ་ལ་གསུངས་མས། གལ་ཏེ་ངན་སེམས་སྐྱེད་པར་བྱེད་ན་ཟེར། ག་དེམ་ཅིག་སྦེ་ང་བཅས་ར་གི་རྒྱུད་ལུ་ཏེ་བྱང་ཆུབ་སེམས་དཔའ་འདི་ཚུ་ལུ་ངན་སེམས་འདི་སྐྱེ་གྲབས་བཟུམ་ཅིག་འབད་བ་ཅིན་གསུངས་མས། དཔེར་ན་དྲང་དགོ་པས་བརྡུང་དགོ་པས་བསད་དགོ་པས་ད་ཁོ་ལུ་གནོད་བསྐྱལ་དགོ་པས་ལ་སོགས་པའི་གི་ངན་སེམས་ཅིག་སྐྱེས་ཏེ་ཡར་སོ་གྲབས་བཟུམ་ཅིག་འབད་བ་ཅིན། འདི་གི་རྣམ་སྨིན་འདི་ག་ཅི་ཡོད་ཟེརཝ་ད་ལུ། ངན་སེམས་སྐྱེས་པས་གྲང་ཞིང་བསྐལ་པར་ནི། དམྱལ་བར་གནས་པར་འགྱུར་ཞེས་ཐུབ་པས་གསུངས། དམྱལ་བ་ལུ་གནས་ནི་ཨིན་ཟེར་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་གསུངས་ཏེ་གི་སྦེ་ཡོདཔ་ཨིན་ཟེར་གསུངས་མས། དམྱལ་བར་གནས་པར་འགྱུར་ཞེས་ཐུབ་པས་གསུངས་ཟེར། ད་དམྱལ་བ་ལུ་སྐྱེ་ཐངས་འདི་ཡང་ག་དེ་སྨོ་ཟེརཝ་ད་ལུ། ངན་སེམས་སྐྱེས་པས་གྲང་ཞིང་བསྐལ་པར་ཟེར་ག་ལས། ངན་སེམས་ག་དེམ་ཅིག་སྐྱེ། ངན་སེམས་ཚར་གཅིག་སྐྱེ་བ་ཅིན་ཏེ་མར་བསྐལ་པ་སྟོང་ཕྲག་བསྐལ་པ་གཅིག་གི་རིང་ལུ་ཡང་དམྱལ་བ་ར་སྐྱེ་བ་དང་། ངན་སེམས་ཚར་གཉིས་སྐྱེ་ད་པ་ཅིན་བསྐལ་པ་གཉིས་ཀྱི་རིང་ལུ་ཡང་མར་ཏེ་ད་དམྱལ་བ་ར་ལུ་སྐྱེ་ནི་བཟུམ་མས། གྲངས་ཀ་དང་མཉམ་པ་ཟེར། གྲངས་བཞིན་ངན་སེམས་སྐྱེས་པའི། གྲངས་བཞིན་བསྐལ་པར་ནི་ཟེར། ཏེ་ཨ་ནི་ངས་བྱང་ཆུབ་སེམས་དཔའ་འདི་ཚུ་ལུ་སྦྱིན་པའི་གི་བདག་པོ་མཆོག་ཏུ་གྱུར་པ་རྒྱལ་སྲས་བྱང་ཆུབ་སེམས་དཔའ་འདི་ཚུ་ལུ་རང་གིས་ཏེ་ངན་པའི་གི་སེམས་འདི་སྐྱེ་ད་པ་བཟུམ་ཅིག་འབད་བ་ཅིན་ཏེ་ཨ་ནི་གི་རྣམ་སྨིན་འདི་དམྱལ་བ་ལུ་སྐྱེ་ནི་ཨིན་ཟེར། དམྱལ་བ་ལུ་སྐྱེ་ཐངས་འདི་ཡང་ཏེ་ད་ངན་སེམས་ཚར་གཅིག་སྐྱེ་བ་ཅིན་བསྐལ་པ་གཅིག་གི་རིང་ལུ། ངན་སེམས་ཚར་གཉིས་སྐྱེ་བ་ཅིན་བསྐལ་པ་གཉིས་ཀྱི་རིང་ལུ་ཡང་ཏེ་མར་དམྱལ་བ་ལུ་སྐྱེ་ནི་ཨིན་ཟེར་གསུངསམ་མས། དེ་ག་གིས་གསུངས་གསུངསམ་སྨོ་ཟེར་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་གསུངས་ཏེ་གི་འདུག་གསུངསམ་མས། རྒྱལ་སྲས་ཞི་བ་ལྷ་ང་གིས་རྟོག་པ་གིས་བཟོ་ཞིནམ་ལས་ཏེ་གསུངསམ་མེན་སླབ་མེན་གསུངསམ་མས། རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་གསུངས་ཏེ་གི་འདུག་ཟེར་གསུངསམ་མས། འོན་ཏེ་གང་ཞིག་ཡིད་རབ་དང་བྱེད་ན། དེ་ཡི་འབྲས་བུ་དེ་བས་ལྷག་པར་འབད། གལ་སྲིད་ཨ་ནི་སྦྱིན་བདག་མཆོག་ཏུ་གྱུར་པ་རྒྱལ་སྲས་བྱང་ཆུབ་སེམས་དཔའ་འདི་ཚུ་ལུ་ངན་སེམས་མ་སྐྱེ་བར་འབད་ཞིནམ་ལས་རང་གི་སེམས་དང་བ་དང་མོས་གུས་དད་པ་ལ་སོགས་པ་སྐྱེ་ཞིནམ་ལས་ད་མཆོད་པ་ལ་སོགས་པ་ཕུལ་ཏེ་ཡར་སོ་དོ་བཟུམ་ཅིག་འབད་བ་ཅིན། ད་ལུས་ངག་ཡིད་གསུམ་གྱི་ཐོག་ལས་མཆོད་པ་ཕུལ་ཏེ་ཡར་སོ་དོ་བཟུམ་ཅིག་འབད་བ་ཅིན། དེའི་འབྲས་བུ་ཟེར་ཨ་ནི་གི་རྣམ་སྨིན་འདི་ག་ཅི་སྨོ་ཟེར་བ་ཅིན། ཏེ་ད་བདེ་བ་མཆོག་ཏུ་གྱུར་པ་ཟེར་ན་ཡང་འདྲ། བསོད་ནམས་ཀྱི་ཚོགས་ཟེར་ན་ཡང་འདྲ། རྒྱ་ཆེན་པོ་ཅིག་གོང་ནས་གོང་དུ་ད་འཕེལ་ཏེ་གི་སྦེ་དེ་སྦེ་འགྱོཝ་ཨིན་ཟེར་གསུངསམ་མས། དེ་འབད་ནི་དེ་གིས་ད་ང་བཅས་ར་རྒྱུད་ལུ་བསོད་ནམས་ཀྱི་ཚོགས་རྒྱ་ཆེན་པོ་བསག་ནི་གི་ཏེ་ད་ཞིང་མཆོག་ཏུ་གྱུར་པ་འདི་ད་བྱང་ཆུབ་སེམས་དཔའ་འདི་ཚུ་ཨིན་གསུངསམ་མས། ད་བྱང་ཆུབ་སེམས་དཔའ་འདི་ཚུ་ལུ་ལུས་ངག་ཡིད་གསུམ་གྱི་མཆོད་པ་ཕུལ་བ་ཅིན་ང་བཅས་ར་གི་རྒྱུད་ལུ་ཡང་བསོད་ནམས་ཀྱི་ཚོགས་རྒྱ་ཆེན་པོ་ཅིག་གོང་ནས་གོང་དུ་འཕེལ་ཏེ་གི་སྦེ་དེ་སྦེ་འགྱོཝ་ཨིན་ཟེར་གསུངསམ་མས། འོང་ཡ། ད་རྒྱལ་སྲས་རྣམས་ལ་དོ་གལ་ཆེན་པོས་ཀྱང་། སྡིག་པ་མི་འབྱུང་དགེ་བ་ངང་གིས་འཕེལ། ཟེར་མི་འདི་གིས་ད་བྱང་ཆུབ་སེམས་དཔའ་འདི་ཚུ་སྡུག་བསྔལ་གྱིས་ད་གནོད་པ་མེད་གསུངསམ་མས། ད་བྱང་ཆུབ་སེམས་དཔའ་འདི་ཚུ་ལུ་ཏེ་སྡུག་བསྔལ་ག་དེ་སྦེ་བྱུང་སྟེ་གི་འབད་སོ་ཅི་རུང་ཏེ་གནོད་པ་འདི་མེདཔ་ཨིན་ཟེར་སྟོནམ་མས་ཨ་ནཱ་ལུ། རྒྱལ་སྲས་རྣམས་ལ་དོ་གལ་ཆེན་པོས་ཀྱང་། སྡིག་པ་མི་འབྱུང་དགེ་བ་ངང་གིས་འཕེལ་ཟེར། རྒྱལ་བའི་གི་སྲས་རྫོགས་པའི་སངས་རྒྱས་བཅོམ་ལྡན་འདས་ག་ཅི་ལོ་རྒྱལ་བའི་སྲས་བྱང་ཆུབ་སེམས་དཔའ་འདི་ཚུ་ལུ་ཟེརཝ་མས། རྒྱལ་སྲས་རྣམས་ལ་ཟེར། རྒྱལ་བའི་སྲས་བྱང་ཆུབ་སེམས་དཔའ་འདི་ཚུ་ལུ་དོ་གལ་ཆེན་པོ་ཟེར་བ་ཅིན་འོ་བརྒྱལ་ཆེན་པོ། ད་འོ་བརྒྱལ་ཆེན་པོ་ཟེར་བ་ཅིན་དཀའ་ལས་གནམ་མེད་ས་མེད་དཀའ་ངལ་ཆེན་པོ་ཟེརཝ་མས། ད་དཔེར་ན་གཞན་དོན་སྒྲུབ་པའི་གི་སྐབས་སུ་སེམས་ཅན་གྱི་དོན་སྒྲུབ་པའི་སྐབས་སུ་ད་སྦྱིན་པ་བཏང་བའི་སྐབས་སུ་ད་གནམ་མེད་ས་མེད་ཀྱི་ད་སེམས་ཅན་ཐམས་ཅད་ཀྱི་རེ་བ་རྫོགས་མ་ཚུགས་པའི་གི་དཀའ་ངལ། སེམས་ཅན་ཐམས་ཅད་ལུ་རེ་རེ་གི་རེ་བ་འདི་བསྐང་མ་ཚུགས་པའི་གི་དཀའ་ངལ་ག་དེ་སྦེ་བྱུང་སྟེ་གི་འབད་ད་འབད་སོ་ཅི་རུང་ད་ཁོང་གི་སེམས་ལུ་ཡང་ཨའེ་ང་གིས་ད་སེམས་ཅན་གྱི་རེ་བ་སྒྲུབ་མི་ཚུགས་ནི་ཨིན་པས། གཞན་དོན་སྒྲུབ་མི་ཚུགས་ནི་ཨིན་པས། སྦྱིན་པ་བཏང་མི་ཚུགས་ནི་ཨིན་པས་ཟེར་ལ་སོགས་པའི་གི་སྡིག་པའི་གི་སེམས་མི་འབྱུང་ཟེརཝ་མས། དེ་བཟུམ་སྦེ་བཟོད་པ་ཉམས་ལེན་འབད་བའི་སྐབས་སུ་ལུ་ད་སེམས་ཅན་ཕ་རོལ་པ་གིས་བྱང་ཆུབ་སེམས་དཔའ་འདི་ཚུ་ལུ་ཡང་དྲང་བརྡུང་ག་དེ་སྦེ་འབད་དེ་འབད་སོ་ཅི་རུང་ད་ད་ཁོང་མི་ཁྲོ་བར་འབད་ཞིནམ་ལས་ད་སྡིག་པའི་གི་སེམས་འདི་ཁོང་ཁྲོ་བ་སྡིག་པའི་གི་སེམས་འདི་མི་འབྱུང་ཟེརཝ་མས། ཨིན་མས། ད་འདི་དང་འདི་བཟུམ་སྦེ་གི་ཏེ་ད་གཞན་དོན་སྒྲུབ་པའི་སྐབས་སུ་ཏེ་ད་དཀའཝ་ག་དེ་སྦེ་གི་སྤྱད་དེ་གི་འབད་སོ་ཅི་རུང་ཏེ་ཁོང་གི་རྒྱུད་ལུ་ཡང་དཔའ་མ་ཞུམ་པ། ད་ང་གིས་འབད་མི་ཚུགས་ནི་ཨིན་པས། ང་གིས་བཅའ་མི་ཚུགས་ནི་ཨིན་པས། ང་གིས་གཞན་དོན་སྒྲུབ་མི་ཚུགས་ནི་ཨིན་པས། ད་བཀོ་བཞག་དགོ་པས་ཟེར་བའི་གི་སྡིག་པའི་གི་སེམས་འདི་མི་འབྱུང་ཟེརཝ་མས། དགེ་བ་ངང་གིས་འཕེལ་ཟེར་ག་ལས་ད་ཨ་ནི་བཟུམ་གྱི་དཀའ་ངལ་ཆེན་པོ་དོ་གལ་ཆེན་པོ་ཟེར་བ་ཅིན་དཀའ་ངལ་ཆེན་པོ་ག་དེ་སྦེ་འོ་བརྒྱལ་ཆེན་པོ་ག་དེ་སྦེ་བྱུང་སྟེ་གི་འབད་སོ་ཅི་རུང་ཁོང་གི་རྒྱུད་ལུ་ཡང་དགེ་བ་ངང་གིས་རང་བཞིན་གྱིས་འཕེལ་འགྱོཝ་ཨིན་ཟེརཝ་མས། དཔེར་ན་ནགས་ཚལ་གྱི་ནང་ན་ལུ་ཏེ་ད་མེ་འབར་སྡོད་པའི་སྐབས་སུ་རླུང་བུ་ཅིག་ཕབ་པ་ཅིན་ཏེ་ད་མེ་འདི་ཤུགས་སྦེ་འབར་འགྱོ་དོ་བཟུམ་སྦེ་བྱང་ཆུབ་སེམས་དཔའ་འདི་ཚུ་གཞན་དོན་སྒྲུབ་སྡོད་པའི་སྐབས་སུ་ཏེ་ད་དཀའཝ་ག་དེམ་ཅིག་སྤྱད་དེ་གི་འབད་སོ་ཅི་རུང་ཨ་ནེམ་ཅིག་ཁོང་གི་རྒྱུད་ལུ་ཡང་ད་དགེ་བ་འདི་ངང་གིས་འཕེལ་འགྱོཝ་ཨིན། བསོད་ནམས་ཀྱི་ཚོགས་འདི་ག་ཅི་སྦེ་ཟེརཝ་ད་ལུ་ད་ཁོང་དཔེར་ན་བཟོད་པའི་གི་ཉམས་ལེན་ཅིག་འབད་མི་ཅིག་གི་སྐབས་སུ་ད་ཕ་རོལ་པོ་གིས་བྱང་ཆུབ་སེམས་དཔའ་འདི་ཚུ་ལུ་གནོད་པ་ག་དེ་སྦེ་བཀལ་ཏེ་གི་འབད་སོ་ཅི་རུང་ཁོང་ཚུ་སེམས་དགའ་ཡི། ག་ཅི་སྦེ་ཐུགས་དགྱེསཔ་སྨོ་ཟེར་བ་ཅིན་བཟོད་པ་སྒོམ་ནི་ཐོབ་པས། བཟོད་པ་སྒོམ་ས་གི་ཡུལ་ཐོབ་པས། དེ་འབད་ནི་དེ་གིས་ཏེ་ད་ཁོང་བྱང་ཆུབ་སེམས་དཔའ་ལུ་གནོད་བཀལ་མི་དེ་ཁོང་ཚུ་ལུ་ཕན་བཏགས་མི་ཨིན། དེ་འབད་ནི་དེ་གིས་ཁོང་སྤྲོ་བ་སྐྱེ་ཞིནམ་ལས་ཏེ་བཟོད་པ་སྒོམ་པས། དེ་ལས་ཁོང་གི་རྒྱུད་ལུ་ཡང་དགེ་བ་འདི་ཏེ་ད་ངང་གིས་གོང་ནས་གོང་དུ་རིམ་པ་བཞིན་དུ་གི་དེ་སྦེ་འཕེལ་ཏེ་གི་སྦེ་དེ་སྦེ་འགྱོཝ་ཨིན་ཟེརཝ་མས། ཨ་ནི་འབད་ནི་དེ་གིས་བྱང་ཆུབ་སེམས་དཔའ་འདི་ཚུ་ལུ་སྡུག་བསྔལ་གྱི་གནོད་པ་རྩ་དང་པོ་ལས་ར་མེད་ཟེརཝ་མས། འོང་ཡ། ད་ཆ་ཡོད་པ་དང་སྐྱབས་གནས་སུ་བསྟན་པ་ཟེར་ད་དོན་ཚན་ལྔ་ཡོད་ས་ལས་དོན་ཚན་ལྔ་པ་འདི་ཨིན་པས། ད་བྱང་ཆུབ་སེམས་དཔའ་འདི་ཚུ་ད་ཕྱག་འཚལ་བའི་གི་ཡུལ་སུ་གྱུར་པ། ཕྱག་བྱ་བའི་གི་ཡུལ་དུ་གྱུར་པ། དེ་ལས་སྐྱབས་གནས་སུ་བསྟན་པ་ཨིན་ཟེརཝ་མས། ཁོང་ཚུ་སྐྱབས་གནས་སུ་ཨིན་སྐྱབས་གནས་ཨིན་ཟེརཝ་མས་ད། ད་འདི་བསྟན་པའི་གི་གཞུང་འདི། གང་ལ་སེམས་ཀྱི་གདམས་པ་རིན་ཆེན་དེ། སྐྱེས་པ་དེ་ཡི་སྐུ་ལ་ཕྱག་འཚལ་ཞིང་། གང་ལ་གནོད་པ་བྱས་ཀྱང་བདེ་འགྲོ་བ། བདེ་བའི་འབྱུང་གནས་དེ་ལ་སྐྱབས་སུ་མཆི། ཟེར་གསུངསམ་མས། ད་གང་ལ་ཟེར་བ་ཅིན་ ད་སྐྱེ་བོ་ཕོ་མོ་གང་ལ་ཟེར་མོ་ཤིག་སྐྱེ་བོ་ཆེ་འབྲིང་ཆུང་གསུམ་ག་ཨིན་དེ་གི་འབད་སོ་ཅི་རུང་སེམས་ཀྱི་གདམས་པ་རིན་ཆེན་དེ་ག་མོ་བྱང་ཆུབ་ཀྱི་སེམས་དེ་ཨིན། ང་བཅས་ར་སེམས་ཀྱི་གདམས་པ་ནོར་བུ་དང་འདྲ་བ་དེ་ག་ཅི་མོ་བྱང་ཆུབ་ཀྱི་སེམས་རིན་པོ་ཆེ་དེ་ཨིན། ང་བཅས་ར་གི་རྒྱུད་ལུ་རྣམ་རྟོག་ལེ་ཤ་ཅིག་ཡོད། ཨ་ནི་རྣམ་རྟོག་ཅིག་ལེ་ཤ་ཡོད་པའི་གི་གྲས་ལས་དེ་རིན་ཆེན་དེ་ག་མོ། བྱང་ཆུབ་ཀྱི་སེམས་དེ་ཨིན། དཔེར་ན་འཇིག་རྟེན་གྱི་ཁམས་འདི་ནང་ལུ་ཟང་ཟིང་གི་དངོས་པོ་ལེ་ཤ་ཅིག་ཡོད། ཨ་ནི་གི་ནང་ན་ལས་མཆོག་ཏུ་གྱུར་པ་ལེགས་ཤོམ་དེ་ག་མོ། ནོར་བུ་ཕ་ལམ་ཟེར་ན་འདྲ་ནོར་བུ་རིན་པོ་ཆེ་དེ་ཨིན་པས། ཨ་ནི་བཟུམ་སྦེ་ང་བཅས་སེམས་ཅན་གྱི་རྒྱུད་ལུ་ཡང་སེམས་ཀྱི་རྣམ་རྟོག་ལེ་ཤ་ཅིག་ཡོད། ཡོད་པའི་གི་ནང་ན་ལས་ནོར་བུ་རིན་པོ་ཆེ་དང་འདྲ་བ་དེ་ག་མོ། ཨ་ནི་བྱང་ཆུབ་ཀྱི་སེམས་དེ་ཨིན་པས། ད་ཨ་ནི་གང་ལ་སེམས་ཀྱི་གདམས་པ་རིན་ཆེན་དེ། མི་ག་ཟེར་མི་དེ་ལུ། སྐྱེ་བོ་ཕོ་མོ་ཆེ་འབྲིང་ཆུང་གསུམ་རྒན་གཞོན་བར་གསུམ་ག་ཟེར་མི་དེ་ལུ་སེམས་ཀྱི་གདམས་པ་རིན་ཆེན་བྱང་ཆུབ་ཀྱི་སེམས་དེ་ཡོདཔ་བཟུམ་ཅིག་འབད་བ་ཅིན་སྐྱེས་པ་ཟེར། ཨ་ནི་བྱང་ཆུབ་ཀྱི་སེམས་རིན་པོ་ཆེ་དེ་སྐྱེས་ཏེ་ཡར་སོངམ་བཟུམ་ཅིག་འབད་བ་ཅིན། དེ་ཡི་སྐུ་ལ་ཕྱག་འཚལ། ཨ་ནི་བྱང་ཆུབ་ཀྱི་སེམས་ལྡན་པའི་གི་གང་ཟག་དེ་གི་སྐུ། ད་དཔེར་ན་ནི་སྐུ་ལུ་ཡང་ལེ་ཤ་ཡོདཔ་མོ་བ་ཅིན་ར་ཏེ་ད་མ་ཞབས་ཀྱི་སེན་མོ་ལས་ཡར་འགོ་བཙུགས་ཏེ་གི་ཡར་དབུ་ཚུན་ཚོད་ཀྱི་བར་ན་ལུ་ཏེ་ཞི་བ་ལྷ་ང་གིས་ཕྱག་འཚལ་ནི་ཨིན་ཟེར་གསུངསམ་མས། ད་ཕྱག་འཚལ་བའི་འོས་སུ་གྱུར་པ་ཨིན་ཟེར། ད་ཕྱག་འཚལ་བ་ཟེར་མི་དེ་གུས་ཞབས་འབད་བ་ཟེར་དོན་དག་ཨིན། ད་ནི་ད་གང་ཟག་སྐྱེ་བོ་ཕོ་མོ་ག་ལུ་བྱང་ཆུབ་ཀྱི་སེམས་རིན་པོ་ཆེ་ཡོདཔ་བཟུམ་ཅིག་འབད་བ་ཅིན། ག་གི་རྒྱུད་ལུ་སྐྱེ་བ་ཅིན་ཨ་ནི་གི་སྐུ་དེ་ཐ་ན་མ་ཞབས་ཀྱི་སེན་མོ་ལས་འགོ་བཙུགས་ཏེ་གི་སྦེ་ད་གུས་ཞབས་འབད་ནི་ཟེར་གསུངསམ་མས། ཕྱག་འཚལ་ཟེར། གང་ལ་གནོད་པ་བྱས་ཀྱང་དེ་འདྲ་བ། བདེ་བའི་འབྱུང་གནས་དེ་ལ་སྐྱབས་སུ་མཆི། བྱང་ཆུབ་སེམས་དཔའ་དེ་ཚུ་སྐྱབས་གནས་ཨིན་གསུངསམ་མས། ག་དེ་སྦེ་སྨོ་ཟེརཝ་ད་ལུ། བྱང་ཆུབ་སེམས་དཔའ་གང་ལ་བྱང་ཆུབ་ཀྱི་སེམས་ལྡན་པའི་གི་བྱང་ཆུབ་སེམས་དཔའ་དེ་ཚུ་ལུ་ང་བཅས་ར་གིས་གནོད་པ་བསྐྱལ་ཏེ་གི་འབད་ས་ཅི་རུང་། ཏེ་ང་བཅས་ལུ་ཡང་བདེ་བ་འབྱུང་པས་གསུངསམ་མས། དེ་འབད་ནི་དེ་གིས་བྱང་ཆུབ་སེམས་དཔའ་ཟེར་མི་དེ་བདེ་བའི་གི་འབྱུང་གནས་ཨིན་གསུངསམ་མས། དེ་འབད་ནི་དེ་གིས་བྱང་ཆུབ་སེམས་དཔའ་དེ་ཚུ་ལུ་ནམ་ར་འབད་རུང་སྐྱབས་སུ་འགྲོ་དགོ་གསུངསམ་མས། ད་སྐྱབས་སུ་འགྲོ་ཟེར་མི་དེ་ག་ཅི་སླབ་སྨོ། ཆ་རོགས་འཚོལ་བ་ཟེར་སླབ་ཨིན། ད་ང་ལུ་སྐྱིད་སྡུག་ལེགས་ཉེས་སྐྱིད་སྡུག་བཟང་ངན་ག་དེ་སྦེ་བྱུང་སྟེ་གི་འབད་ས་ཅི་རུང་ད་ཁྱོད་ར་མ་གཏོགས་གཞན་ག་ཡང་མེད་ཟེར་ཕར་སྐྱབས་འཚོལ་བ། ཆ་རོགས་འཚོལ་བ་བསྟེན་པ། ད་ཨ་ནི་སྐྱབས་གནས་སུ་བསྟེན་པ། ད་བྱང་ཆུབ་སེམས་དཔའ་དེ་ཚུ་ཨ་ནི་སྦེ་ཨིན་གསུངསམ་མས། ད་ཨ་ནཱ་ལུ་གང་ལ་གནོད་པ་བྱས་ཀྱང་དེ་འདྲ་བ། བདེ་བའི་འབྱུང་གནས་དེ་ལ་སྐྱབས་སུ་མཆི། ཟེར་བའི་གི་ད་བྱང་ཆུབ་སེམས་དཔའ་དེ་ཚུ་ལུ་སྤྱིར་བཏང་ཏེ་ཕར་ལུ་གནོད་པ་བསྐྱལ་ཏེ་ཡར་སོང་དྲགས་བཟུམ་ཅིག་འབད་བ་ཅིན། ད་རྣམ་སྨིན་ཏེ་ད་སྡིག་པ་དེ་ཡོདཔ་མས། ཡོད་དེ་འབད་ས་ཅི་རུང་བྱང་ཆུབ་སེམས་དཔའ་དེ་ཚུ་གི་མཐུ་དང་ནུས་པ་སྨོན་ལམ་གྱི་སྟོབས་ཀྱིས་སྦེ་ཏེ་ང་བཅས་ཐ་མ་ལུ་ཏེ་མཐར་ཐུག་གཏན་གྱི་བདེ་བ་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་པའི་གི་ཕན་ཡོན་ཡོད་གསུངསམ་མས། དེ་འབད་ནི་དེ་གིས་ང་བཅས་སྐྱེ་བོ་དེ་ཚུ་བྱང་ཆུབ་སེམས་དཔའ་དེ་ཚུ་གཅིག་ཁར་དང་ཕར་འབྲེལ་བ་བཞགཔ་ད་ལུ་བཞག་ཚུགས་པ་ཅིན་དམ་པའི་ཆོས་དང་གི་འབྲེལ་བ་ལེགས་ཤོམ་ཅིག་གི་ཐོག་ལུ་བཞག་དགོཔ་དེ་གལ་ཆེ། ཨ་ནི་བཟུམ་གྱི་བཞག་མ་ཚུགས་ཏེ་འབད་ས་ཅི་རུང་འབྲེལ་བ་ངན་པ་ཅིག་བསྐྱེད་དེ་ཡར་སོང་སྟེ་འབད་ས་ཅི་རུང་ཏེ་ཁོང་གིས་ད་ང་བཅས་ཁོང་དང་གཅིག་ཁར་འབྲེལ་བ་ཅིག་ཚུད་ཚར་བའི་ཤུལ་ལས་དེ་ལས་ཁོང་གིས་ནམ་ར་འབད་རུང་ད་སྤྱིར་བཏང་འབྲེལ་བ་མེད་མི་དེ་ཚུ་ལས་ཏེ་ད་སྨོན་ལམ་དེ་སྦེ་གནང་ནི་ཡོད། འབྲེལ་བ་ཡོད་མི་དེ་ལུ་ཏེ་བློས་བཏང་ནི་ཡོད། ད་ཨ་ནི་འབད་ནི་དེ་གིས་ཁོང་གི་སྨོན་ལམ་དེ་ལས་བརྟེན་ཏེ་གི་སྦེ་ཏེ་ད་གནས་སྐབས་ཅིག་ང་བཅས་ཁོ་ལུ་གནོད་པ་འབད་བའི་གི་རྣམ་སྨིན་དེ་གིས་ཏེ་དམྱལ་བ་ལུ་སྐྱེས་ཏེ་འབད་ས་ཅི་རུང་ཤུལ་མ་མཐར་ཐུག་ལུ་ཏེ་ཁོང་གི་སྨོན་ལམ་གྱི་མཐུ་དང་ནུས་པ་ལ་བརྟེན་ཏེ་གི་སྦེ་ཏེ་ང་བཅས་ལུ་མཐར་ཐུག་གཏན་གྱི་བདེ་བ་བླ་ན་མེད་པ་ཡང་དག་པར་རྫོགས་སངས་རྒྱས་ཀྱི་གོ་འཕང་ཐོབ་ནི་ཡོད་ཟེར། དེ་འབད་ནི་དེ་གིས་བྱང་ཆུབ་སེམས་དཔའ་ཟེར་མི་དེ་བདེ་བའི་གི་འབྱུང་གནས་ཨིན་ཟེར། ཨིན་མས། ཕན་བཏགས་པ་ཅིན་ཏེ་བདེ་བ་ལོས་འབྱུང་། གནོད་པ་བསྐྱལ་ཏེ་གི་འབད་ས་ཅི་རུང་ཡང་བདེ་བ་འབྱུང་ནི་ཡོད་གསུངསམ་མས། ད་བྱང་ཆུབ་སེམས་དཔའ་ལུ་གནོད་པ་བསྐྱལ་དོ་ལུ་བདེ་བ་འབྱུང་ནི་ཨིན་པས། ད་གནོད་པ་ག་ཅི་ལུ་སྡིག་པ་མི་དགེ་བ་འབྱུང་ནི་མེདཔ་འདྲས་ཟེར་དེ་སྦེ་མནོ་བསམ་བཏང་སྟེ་འོང་དེ་སྦེ་མེན། བྱང་ཆུབ་སེམས་དཔའ་ལུ་གནོད་པ་བསྐྱལ་བ་ཅིན་འདི་དང་བསྟུན་ཏེ་འབད་གི་རྣམ་སྨིན་ཅིག་མྱོང་ར་མྱོང་དགོ། དེ་འབདཝ་ད་བྱང་ཆུབ་སེམས་དཔའ་དང་གཅིག་ཁར་འབྲེལ་བ་ཅིག་ཚུད་ཡར་སོང་པ་ལུ་བརྟེན་ཏེ་ཏེ་བྱང་ཆུབ་སེམས་དཔའ་གིས་ང་བཅས་ལུ་ཁོང་ཁྲོ་མི་ཟ། བྱང་ཆུབ་སེམས་དཔའ་གིས་ང་བཅས་ལུ་ཙིགཔ་མི་ཟ། ཁོང་གིས་ནམ་ར་འབད་དེ་གི་འབད་ས་ཅི་རུང་ང་བཅས་ལུ་ད་ཐུགས་སྨོན་གནང་བ་ལུ་བརྟེན་ཏེ་གི་སྦེ་བྱམས་པ་དང་སྙིང་རྗེ་གི་སྒོ་ལས་སྦེ་ད་བྱམས་པ་གི་སྒོ་ལས་བདེ་བ་དང་ལྡན་ན་ཅི་མ་རུང་སྙམ་པའི་གི་ཐུགས་བསམ་བཞེས། སྙིང་རྗེ་ཆེན་པོ་གི་སྒོ་ལས་སྡུག་བསྔལ་དང་བྲལ་ན་ཅི་མ་རུང་སྙམ་པའི་གི་ཐུགས་བསམ་བཞེས། ཤེས་རབ་ཆེན་པོ་གི་སྒོ་ལས་མི་ཤེས་མི་ལྡན་པ་ན་མ་རིག་པ་ན་སེལ་ན་ཅི་མ་རུང་སྙམ་པའི་གི་ཐུགས་རྗེ་གནང་ཞིནམ་ལས་ཏེ་ང་བཅས་ལུ་སྨོན་ལམ་ཐུགས་སྨོན་དེ་སྦེ་མཚམས་སྦྱོར་གནང་བ་ལ་བརྟེན་ཏེ་ད་ང་བཅས་ཀྱིས་བྱང་ཆུབ་སེམས་དཔའ་ལུ་ཕར་གནོད་པ་བསྐྱལ་ཏེ་ཡར་སོ་ཅི་རུང་གནོད་པ་བསྐྱལ་བའི་རྣམ་སྨིན་དེ་ཚར་གཅིག་མྱོང་སྟེ་གི་འབད་ས་ཅི་རུང་ཐ་མ་ལུ་མཐའ་དོན་ལུ་ཏེ་ཨ་ནི་བྱང་ཆུབ་སེམས་དཔའི་མཐུ་དང་ནུས་པ་ལ་བརྟེན་ཏེ་གི་སྦེ་ང་བཅས་ར་གི་རྒྱུད་ལུ་མཐར་ཐུག་གཏན་གྱི་བདེ་བ་དེ་འབྱུང་ནི་ཡོད་གསུངསམ་མས། དེ་འབད་ནི་དེ་གིས་བྱང་ཆུབ་སེམས་དཔའ་ཟེར་མི་དེ་སེམས་ཅན་ཐམས་ཅད་ཀྱི་བདེ་བའི་གི་འབྱུང་གནས་ཨིན་ཟེར། ད་ཨ་ནི་འབད་ནི་དེ་གིས་བྱང་ཆུབ་སེམས་དཔའ་དང་གཅིག་ཁར་ལུ་འབྲེལ་བ་ལེགས་ཤོམ་ཅིག་གི་ཐོག་ལས་ཚུད་དེ་འབད་ས་ཅི་རུང་ཡང་ཕན་ཐོགས་ཡོད། བྱང་ཆུབ་སེམས་དཔའ་དང་གཅིག་ཁར་ལུ་འབྲེལ་བ་ངན་པ་ཅིག་གི་ཐོག་ལས་ཚུད་དེ་ཡར་སོ་ཚུད་དེ་འབད་ས་ཅི་རུང་ཡང་ཕན་པ་ཡོད་གསུངསམ་མས། ཨ་ནི་འབད་ནི་དེ་གིས་ཏེ་བྱང་ཆུབ་སེམས་དཔའ་ག་ཨིན་ན་ཏེ་རང་གིས་ལེགས་ཤོམ་སྦེ་ཧ་གོ་གི་ཐོག་ལས་ཏེ་ད་མཆོད་པ་ཕུལ། ད་ ད་མཆོད་པ་ཕུལ་མ་ཚུགས་པ་ཅིན་ངན་པའི་གི་འབྲེལ་བ་ཅིག་བཙུགས་བཞག་རུང་ཡང་ད་ཕན་ཐོགས་ཡོད་གསུངསམ་མས། ད་རོགས་བཟོད་པའི་གི་ཉམས་ལེན་འབད་མི་དེ་ཚུ་འབད་བ་ཅིན་དེ་སྦེ་ཨིན་པ་དེ། དཔེར་ན་མི་གཅིག་གིས་ད་རང་ལུ་གནོད་པ་བསྐྱལ་འོང་པའི་སྐབས་སུ་ད་ཁོ་ལུ་ཡང་སྨོན་ལམ་གྱི་མཚམས་སྦྱར་བཞག་འབད་དོ་བ་དེ། ཨའི་ཁོ་གིས་ང་ལུ་བཟོད་པ་སྒོམ་ནི་གི་གོ་སྐབས་ལེགས་ཤོམ་ཅིག་སྤྲོད་ཅི། ཨ་ནི་གི་བཟོད་པ་སྒོམ་པའི་གི་དགེ་བ་རྩ་བ་གང་ཡོད་པ་ཐམས་ཅད་ཏེ་ད་ཁོ་གི་རྒྱུད་ལུ་ཡང་བཟོད་པ་མཆོག་ཏུ་གྱུར་པ་ཅིག་སྐྱེ་བར་ཤོག། ཡང་ཅིན་ཁོ་ལུ་ཡང་ཏེ་ད་ཕན་པ་བདེ་བ་འོང་བར་ཤོག་ཟེར་ལ་སོགས་པའི་གི་སྨོན་ལམ་གྱི་མཚམས་སྦྱར་བཞག་ནི་ཡོད་པ་དེ། ཨ་ནི་དེ་བྱང་ཆུབ་སེམས་དཔའི་གི་ཉམས་ལེན་ཨིན། ད་ཨ་ནི་བཟུམ་དེ་ང་བཅས་ར་ཆ་ཁྱབ་ཀྱིས་དུམ་གྲ་རེ་འབད་ཚུགས་པ་ཅིན་རང་གི་སེམས་ལུ་དུས་རྒྱུན་དང་མི་འདྲ་བའི་གི་ཞི་བདེ་དུམ་གྲ་རེ་ཡོད་ཟེར་ཞུ་ནི། ད་དེ་སྦེ་ཞུཝ་ད་ལུ་ད་རུང་ཏེ་ང་ར་དེ་སྦེ་ཡོད་འོང་ཟེར་ཐུགས་བསམ་བཞེས་འོང་། དེ་སྦེ་དེ་མེད་དེ་ཨིན་དེ་འབད་ས་ཅི་རུང་གང་ལ་གང་འཚམས་ཅིག་དེ་ཏེ་ང་གིས་དུམ་གྲ་རེ་ཉམས་ལེན་འབད་དོ། ཨ་ནི་སྦེ་ཉམས་ལེན་འབད་འོངམ་ད་ལུ་རང་ལུ་རང་གི་སེམས་ཁ་ལུ་བརྗོད་མི་ཤེས་པ་ཕར་སླབ་མི་ཤེས་པའི་གི་ཚོར་བ་ཅིག་རང་གི་རྒྱུད་ལུ་སྐྱེ་ནི་ཡོད་ལགས། རོགས་ཀྱིས་རང་ལུ་ཁ་བཏང་རོགས་ཀྱིས་རང་ལུ་གནོདཔ་བཀལ་འོངམ་ད་ལུ་ད་ཨ་ནི་ལུ་ཕར་སྙིང་རྗེ་སྐྱེས་ཏེ་ཨའི་ཁོ་མ་ཤེས་མ་མཐོང་གི་དབང་གིས་ལས་དང་ཉོན་མོངས་ཀྱིས་བཅིངས་ཏེ་གི་སྦེ་ཏེ་ཁོ་ལུ་ང་ལུ་གནོདཔ་བཀལཝ་ཨིན་པས། ཁོ་ལུ་ཁག་མིན་འདུག་ཟེར་ད་ཨ་ནི་སྦེ་ཏེ་ད་མནོ་བསམ་བཏང་ཞིནམ་ལས་ཙིགཔ་མ་ཟ་བར་ད་བཟོད་པ་སྒོམ། ཨ་ནི་བཟོད་པ་སྒོམ་སྟེ་གི་སྦེ་དགེ་བ་ཅིག་ཡོད། ད་ཨ་ནི་དགེ་བའི་རྩ་བ་འདི་ཡང་ཨ་ནི་ཁོ་གི་ཆེད་དུ་ལུ་ཨིང་སྐད་ནང་འབད་བ་ཅིན་ཌེ་ཌི་ཀེཊ་ཏེ་ཁོ་གི་དོན་ལུ་བསྔོ་བཞག་པ་ཅིན་ད་ཨ་ནི་གི་སྐབས་སུ་རང་ལུ་ཉམས་ལེན་གྱི་ཐོག་ལས་སྦེ་ཚོར་བ་གནམ་མེད་ས་མེད་ཀྱི་གཞན་དང་མ་འདྲ་བའི་གི་ཚོར་བ་ཅིག་ཏེ་དེ་སྦེ་འབྱུང་ནི་ཡོད་ཟེར་དེ་སྦེ་ཞུ་ནི། ད་ཨ་ནི་འབདཝ་ད་ང་ར་བཟུམ་ཅིག་འབད་བ་ཅིན་སྤྱིར་བཏང་ཉམས་ལེན་ལེ་ཤ་འབད་ནི་ཡོད་དེ་ཨིན་རུང་ཡང་ཏེ་བཟོད་པའི་གི་ཉམས་ལེན་འདི་ཤུགས་སྦེ་ར་ཏེ་འབད་སྡོད་མི་ཅིག་ཨིན། ད་ཨིན་རུང་བཟོད་པ་མཆོག་ཏུ་གྱུར་པ་ཡོད་ཟེར་ཞུ་ནི་མེད། དེ་འབདཝ་ད་རང་དང་བསྟུན་བསྟུན་ཅིག་གི་ཐོག་ལས་ཏེ་བཟོད་པའི་གི་ཉམས་ལེན་དུམ་གྲ་རེ་འབད་དོ། ཏེ་ཨ་ནི་འབད་འོངམ་ད་ལུ་ཏེ་ཚོར་བ་འདི་ག་ཅི་བཟུམ་ཅིག་ཡོད་ག་འདི་ཏེ་ད་ང་ར་གིས་ཤེས་པས་པ། ཨ་ནི་འབད་ནི་འདི་གིས་ཁྱོད་ར་ཚུ་འབད་དེ་འབད་ས་ཅི་རུང་ཏེ་རེ་ཅིག་སྐབས་ད་གནོད་པ་ཆུང་ཀུ་ཅིག་ལུ་ཡང་ཙིགཔ་ཟ་སྟེ་གི་མེན་པར་འབད་ཞིནམ་ལས་ད་གནོདཔ་ཆེན་པོ་སྦོམ་ཅིག་ར་བཀལ་འོང་པའི་སྒང་ལས་ཏེ་ཐབས་ར་མིན་འདུག། ཏེ་ང་བཅས་བྱང་ཆུབ་སེམས་དཔའ་མེན་པ་ལུ་བརྟེན་ཏེ་བཟོད་པ་སྒོམ་མི་ཚུགས་དོ། དེ་འབདཝ་ད་ད་ཏེ་ད་གནོད་པ་ཆེ་ཆུང་ཆུང་ཆུང་འདི་ཚུ་ལུ་ཏེ་དུམ་གྲ་རེ་ཏེ་ད་བཟོད་པ་སྒོམ་དོ་ཁྱད་མེད། ད་མ་གཞི་བཟོད་པ་སྒོམ་པའི་གི་སྐོར་འདི་ཏེ་ནམ་ན་ཟེར་མ་བཟོད་པའི་གི་ལེའུ་གི་སྐབས་སུ་ལེའུ་དྲུག་པ་ཏེ་བཟོད་པའི་གི་ལེའུ་གི་སྐབས་སུ་ཐོན་འོང་། ཏེ་ཨ་ནི་སྐབས་སུ་ང་གིས་རྒྱས་ཤིང་རྒྱས་སྦེ་ར་ཞུ་འོང་། ཏེ་ད་གསན་ཏེ་གི་སྦེ་ར་ཞུ་ན་འཕྲོ་མཐུད་དེ་གི་སྦེ་ར་ཏེ་སྤྱོད་འཇུག་འདི་མཇུག་བསྡུ་བསྡུ་ཟེར་ར་ཕུལ་ནི་ཟེར་ཞུ་དོ། ད་ཨ་ནི་འབདཝ་ད་ལུ་ང་བཅས་ཀྱིས་མདོར་ན་ཏེ་ད་ཉམས་ལེན་དུམ་གྲ་རེ་འབད་ཚུགས་པ་ཅིན་ལེགས་ཤོམ་ཡོད་ཟེར་ཞུ་ནི་ལགས། བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ལས་བྱང་ཆུབ་སེམས་ཀྱི་ཕན་ཡོན་བཤད་པ་ཞེས་བྱ་བ་སྟེ་ལེའུ་སྟེ་དང་པོའོ། ད་བྱང་ཆུབ་སེམས་དཔའི་གི་སྤྱོད་པ་གི་ལོ་བྱང་ཆུབ་སེམས་དཔའི་གི་སྤྱོད་པ་ཕ་རོལ་ཏུ་ཕྱིན་པ་དྲུག་གི་ཉམས་ལེན་འདི་ཚུ་ལུ་འཇུག་པའི་གི་ཚུལ་བསྟན་པའི་གི་གཞུང་ལེའུ་བཅུ་ཐམ་ཡོད་ཟེར། ཨ་ནི་བཅུ་ཐམ་ཡོད་པའི་གྲས་ལས་ལེའུ་དང་པོ་ནི་བྱང་ཆུབ་སེམས་ཀྱི་ཕན་ཡོན་གྱི་སྐོར་དེ་བཤད་པ་ཨིན། ད་ཨ་ནེམ་ཅིག་གིས་མཇུག་བསྡུཝ་ཨིན་ཟེར་གསུངསམ་མས། ད་ཨ་ནེམ་ཅིག་གིས་བྱང་ཆུབ་སེམས་ཀྱི་ཕན་ཡོན་གྱི་སྐོར་བསྟན་པའི་གི་ལེའུ་འདི་ཏེ་མར་མཇུག་བསྡུ་ཚར་ཡི། ད་ལེའུ་དང་པོ་བྱང་ཆུབ་སེམས་ཀྱི་ཕན་ཡོན་སྐོར་བའི་ནང་ལུ་དོན་དག་རྡོག་རྡོག་རིལ་འདི་བཅུད་དོན་འདི་ག་ཅི་སྟོནམ་སྨོ་ཟེར་ཞུ་བ་ཅིན། ཏེ་དང་པ་འདི་ར་བྱང་ཆུབ་སེམས་འདི་རང་གི་རྒྱུད་ལུ་ལྡན་དགོ་པ་ཅིན་རྟེན་གཉིས་དགོ་ཟེར། ཨ་ནི་རྟེན་འདི་ག་ཅི་སྨོ། ལུས་རྟེན་དང་སེམས་རྟེན་གཉིས་འདི་ཨིན་ཟེར། ཨ་ནི་ལུས་རྟེན་དང་སེམས་རྟེན་གཉིས་ཀྱི་ཐོག་ལས་བདེན་པའི་གི་ཐོག་ལས་རང་གི་རྒྱུད་ལུ་བྱང་ཆུབ་ཀྱི་སེམས་འདི་སྐྱེས་ཏེ་ཡར་སོ་འགྱོ་སོང་ཅིག་འབད་བ་ཅིན་ཕན་ཡོན་བསམ་གྱིས་མི་ཁྱབ་པ་ཅིག་ཡོད་ཟེར། ད་ཨ་ནི་ཕན་ཡོན་བསམ་གྱིས་མི་ཁྱབ་པ་ཡོད་མི་འདི་ཏེ་ཞི་བ་ལྷ་ང་གིས་རང་དགར་གྱི་རྟོག་པ་བཟོ་སྟེ་གི་མེན་པར་འབད་ཞིནམ་ལས་ཁུངས་ལུང་གི་ཐོག་ལས་སྦེ་ཏེ་བྱང་ཆུབ་ཀྱི་སེམས་ཀྱི་ཕན་ཡོན་འདི་ཨ་ནི་སྦེ་ཡོདཔ་ཨིན་ཟེར་བསྟནམ་མས། དེ་ལས་གཅིག་འདི་ད་བྱང་ཆུབ་ཀྱི་སེམས་རིན་པོ་ཆེ་དེ་ག་གི་རྒྱུད་ལུ་ལྡན་ཏེ་གི་འབད་ས་ཅི་རུང་ད་བསྟོད་པར་འོས་པ་བསྔགས་པར་འོས་པ་ཕྱག་བྱ་བའི་གི་འོས་སུ་གྱུར་པ་ཨིན་ཟེར། ད་ཨ་ནི་སྟོན་གནང་པས་ཟེར་ཞུ་ནི། དོན་ཚན་ད་ཕར་ལུས་རྟེན་དང་སེམས་རྟེན་ལུ་བརྩི་བ་ཅིན་བསྡོམས་ད་དོན་ཚན་རྣམ་པ་བཞི་ཨིན་ལགས། ལུས་རྟེན་དང་ག་ཅི་ལོ་ལུས་རྟེན་དང་སེམས་རྟེན་གྱི་སྐོར་གྱི་ད་རྟེན་གྱི་སྐོར་ལས་དོན་ཚན་གཅིག། དེ་ལས་བྱང་ཆུབ་སེམས་ཀྱི་ཕན་ཡོན་གྱི་སྐོར་གྱི་དོན་ཚན་གཅིག། དེ་ལས་བྱང་ཆུབ་སེམས་ཀྱི་ཕན་ཡོན་འདི་ཨ་ནི་སྦེ་ཡོད་མི་འདི་ཁུངས་དང་ལུང་སྒྲུབ་བྱེད་ཀྱིས་བཅས་པའི་གི་དོན་ཚན་གཅིག། དེ་ལས་བྱང་ཆུབ་སེམས་འདི་ག་ལུ་ལྡན་ཏེ་གི་འབད་ས་ཅི་རུང་བསྔགས་པར་འོས་པ་བསྟོད་པར་འོས་པ་ཕྱག་བྱ་བའི་འོས་སུ་གྱུར་པའི་གི་དོན་ཚན་གཅིག། ཏེ་བསྡོམས་ད་ལུ་ཏེ་ཨ་ནི་ལེའུ་དང་པོ་བྱང་ཆུབ་སེམས་ཀྱི་ཕན་ཡོན་སྐོར་བསྟན་པའི་ནང་ན་ལུ་ཏེ་དོན་ཚན་མི་འདྲ་བ་བཞི་གི་ཐོག་ལས་སྦེ་ཏེ་ལེའུ་གཅིག་དེ་སྦེ་མཇུག་བསྡུ་འགྱོཝ་ཨིན་ཟེར་ཞུ་ནི། ད་ཨ་ནི་དོན་ཚན་བཞི་དེ་ལེགས་ཤོམ་སྦེ་མཁྱེན་ཡར་སོ་འགྱོ་སོང་ཅིག་འབད་བ་ཅིན་སྤྱོད་འཇུག་གི་ལེའུ་དང་པོ་དེ་ད་ལེགས་ཤོམ་སྦེ་མཁྱེན་ཚུགས་ཟེར་ཞུ་ནི། སྤྱོད་འཇུག་གི་ད་ཚིག་རེ་རེ་སྦེ་ད་ཧ་གོ་ཚུགས་པ་དེ་ལཱ་ཁག་ཅིག། དེ་འབདཝ་ད་ལུ་ནང་དོན་བཅུད་དོན་དེ་ཧ་གོ་འགྱོ་སོང་ཅིག་འབད་བ་ཅིན་དེ་གིས་ར་འཐུས། ད་ནང་དོན་བཅུད་དོན་དོན་ཚན་བཞི་ཡོད་ས་ལས་དེའི་ནང་ནས་ཀྱང་བྱང་ཆུབ་ཀྱི་སེམས་རིན་པོ་ཆེ་དེ་ལུ་ཕན་ཡོན་བསམ་གྱིས་མི་ཁྱབ་པ་ཅིག་ཡོད་ཟེར་མི་དེ་ཧ་གོ་སྟེ་ཡར་སོ་བ་ཅིན་ཏེ་ད་སྤྱོད་འཇུག་གི་ལེའུ་དང་པོ་བྱང་ཆུབ་སེམས་ཀྱི་ཕན་ཡོན་གྱི་སྐོར་ཏེ་ད་སྦྱངས་པའི་དེ་གོ་ཆོད་ཟེར་དེ་སྦེ་ཞུ་ནི། ད་ཨ་ནི་ཕན་ཡོན་ལེ་ཤ་ཅིག་ཡོད་མི་དེ་ཧ་གོ་ཞིནམ་ལས་དེ་ལས་རང་གི་རྒྱུད་ལུ་ཡང་ཏེ་བྱང་ཆུབ་ཀྱི་སེམས་སྐྱེས་ཏེ་ལུ་སྤྲོ་བ་སྐྱེས་ཏེ་གི་སྦེ་ཡར་སོ་འགྱོ་བ་སོང་ཅིག་འབད་བ་ཅིན་ཏེ་གནམ་མེད་ས་མེད་ཀྱི་མཆོག་ཏུ་གྱུར་པ་ཅིག་ཨིན་ཟེར་དེ་སྦེ་ཞུ་ནི་ཨིན་ལགས། འོང་ལགས་སོ། ད་ཨ་ནེམ་ཅིག་གིས་ད་ལེའུ་དང་པོ་དེ་མཇུག་བསྡུ་ཡི་ཟེར་ཞུ་ནི། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་བསྔོ། འོང་ལགས་སོ།